ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་སློབ་མ་ཟླ་བ་བཟུམ་ད་རས་ཆུང་རྡོ་རྗེ་གྲགས་པ་གི་རྣམ་ཐར་ཁ་ཙ་ཁ་ཉིནམ་གི་འཕྲོ་མཐུད་དེ་སྦེ་ཞུ་ནི། དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་སྲིད་རྩེར་ཕྱིན། ལམ་དོར་ངེས་ཡིན་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། ད་རྗེ་བཙུན་རས་ཆུང་རྡོ་རྗེ་གྲགས་པ་ཏེ་བོད་ཡུལ་ལུ་ཕེབས་ཚརཝ་ད་ལུ་ཏེ་ཡར་བོད་ཡུལ་གྱི་དགེ་སློང་འདི་རྗེས་སུ་བཟུང་སྟེ་སྦེ་འབད་བའི་སྐོར་ལས་ཏེ་ད་དེ་ཚེ་གི་ནང་ཞུ་ཚར་ཡི། ད་དེའི་འཕྲོ་མཐུད་ཞུ་བ་ཅིན་དེ་ལས་རས་ཆུང་རྡོ་རྗེ་གྲགས་པ་ད་ཡོན་བདག་དག་པ་ཅིག་གིས་གཅུང་པ་ས་ཟེར་ས་ཆ་གི་མིང་ཨིན་པས། ཨ་ནཱ་ལུ་གདན་དྲངས། དེ་ལས་ཁོང་སྦྱིན་བདག་འདི་ཚུ་གིས་རས་ཆུང་རྡོ་རྗེ་གྲགས་པ་ལས་དབང་དང་གདམས་ངག་འདི་ཚུ་ཞུ། ད་ཁོང་སྦྱིན་བདག་འདི་ཚུ་གིས་རས་ཆུང་རྡོ་རྗེ་གྲགས་པ་ལུ་ཞབས་ཏོག་བསྙེན་བཀུར་འདི་ཚུ་ཕུན་སུམ་ཚོགས་པོ་སྦེ་ཏེ་ཞུ་ཡི་ཟེར་མས། ཏེ་དེ་ལས་ཨ་ནི་གཡུས་ཚན་འདི་གི་རི་ཁྲོད་ཅིག་ཡོད་དོ་མས། ཨ་ནཱ་ལུ་རས་ཆུང་རྡོ་རྗེ་གྲགས་པ་ཞག་དག་པ་ཅིག་བཞུགས་ཅི་ཟེར་མས། ཏེ་ཤུལ་ལས་དོ་རུང་ཨ་ནི་རི་ཁྲོད་འདི་ནང་ལོག་ཐོན་འོང་ཟེར་ཞལ་གྱིས་བཞེས་ཏེ་སྦེ་ཏེ་ཨ་ནི་རི་ཁྲོད་འདི་ནང་ལས་མར་གཅུང་པ་ས་ཟེར་མི་གི་གཡུས་ཚན་འདི་ནང་ཕེབས་ཏེ་སྦེ་ཏེ་གཅུང་པ་ས་གི་སྦྱིན་བདག་འདི་ཚུ་ལུ་མགུར་མ་འདི་དེ་སྦེ་གསུངས་གནང་ཡི་ཟེར་མས། རྗེ་བླ་མའི་ཞབས་ལ་ཕྱག་འཚལ་ལོ། ལར་སྐྱེས་ནས་ཤི་བ་མཐོང་ཙ་ན། རྡོ་སྒོར་གྱུར་ནས་འགྲོ་ལུགས་འདི། ལམ་འདི་འཁྲུལ་པར་མ་ཤེས་སམ། ད་དུང་རྟོགས་པའི་ཉམས་རྩལ་འབྱུང་ཟེར། ཏེ་ང་བཅས་ར་སྐྱེས་ཚར་ཏེ་སྦེ་ཤིཝ་མཐོང་བའི་གི་སྐབས་ལུ་ཏེ་ག་ར་བཀོ་བཞག་སྟེ་སྦེ་ཐ་ན་གཞན་ཕར་བཞག་ད་ལྟོ་ཚུན་ཚོད་རང་གིས་གཅེས་གཅེས་ཕངས་ཕངས་སྦེ་བདག་འཛིན་འཐབ་འཐབ་པའི་གི་གཟུགས་འདི་བཀོ་སྟེ་སྦེ་འགྱོཝ་སྨོ། ཨ་ནི་གཟུགས་བཀོ་འགྱོ་བ་བཀོ་འགྱོ་བའི་གི་འགྱོ་ལུགས་ཏེ་མཐོངམ་ལས་བརྟེན་ཏེ་སྦེ་ད་ང་བཅས་ར་ཚེ་མ་ཤི་གོང་གི་ཏེ་ཚེ་འདིའི་དོན་དག་ལུ་ཏེ་རྒྱུ་ནོར་ལོངས་སྤྱོད་སྒྲུབ་ལཱ་འབད། ཚེ་འདིའི་དོན་དག་ར་མནོ་བསམ་བཏང་སྟེ་ལཱ་ར་འབད་སྡོད་མི་འདི་ཏེ་འཛོལ་བ་ཨིནམ་འཁྲུལ་པ་ཨིནམ་ཧ་གོ་ཡི་ག་གསུངམ་མས། ཏེ་ད་ང་བཅས་ཤི་བའི་སྒང་ལས་ཏེ་ག་ར་བཀོ་བཞག་འགྱོ་དགོཔ་ལས་ད་འདི་ཚུ་ག་དེམ་ཅིག་སྒྲུབ་ག་དེམ་ཅིག་བསགས་ཏེ་འབད་ས་ཅིག་དོན་དག་ག་ནི་མིན་འདུག་སྨོ། ཨ་ནི་གིས་གསུངམ་མས། དེ་འབདཝ་ལས་བརྟེན་ཏེ་ནཱ་ལས་ཕར་ད་ལུ་དོ་རུང་ཉམས་རྟོགས་ཀྱི་ཡོན་ཏན་དེ་འབྱུང་འོང་ཟེར་གསུངས། འདུས་བྱས་མི་རྟག་མཐོང་ཙ་ན། རང་གཞན་ཚོགས་ནི་བྲལ་བ་དེ། རང་རེ་སྤྱང་པོ་མི་ནུས་སམ། ད་དུང་གཅིག་པུ་སྡུག་སེམས་སྐྱེ་ཟེར། ཏེ་ང་བཅས་ར་འདུས་བྱས་ཀྱི་ཆོས་ག་ར་རིམ་པ་བཞིན་དུ་མཇུག་འགྱོ་ཡི་མི་རྟག་པ་ཨིན། ཨ་ནཱ་འདུས་བྱས་ཀྱི་ཆོས་མི་རྟག་པ་ཨིནམ་མཐོང་པའི་སྐབས་ལུ་ཏེ་ང་བཅས་ར་ཆ་ཁྱབ་ད་ལྟོ་ཚེ་ཚོགས་ཏེ་སྦེ་ཡོད་དེ་འབད་ས་ཅིག་རུང་ཏེ་ཚོགས་པའི་མཐའ་མ་བྲལ་འགྱོ་འདུས་པའི་མཐའ་མ་བྲལ་འགྱོ་དགོ་སྨོ་ཁ་བྲལ། ཨ་ནི་འདུས་པའི་མཐའ་མ་ཏེ་བྲལ་འགྱོ་མཐོང་ནི་དེ་གིས་ཏེ་རང་རྐྱངམ་གཅིག་སྦེ་ཏེ་དེ་ལས་ད་འདུས་ཚུགསཔ་ཡར་སོ་ཡི་ག་གསུངམ་མས། དོ་རུང་ཏེ་ད་བརྩོན་འགྲུས་བསྐྱེད་དེ་སྦེ་རང་རྐྱངམ་གཅིག་སྡོད་ནི་གི་ལུ་བརྩོན་འགྲུས་བསྐྱེད་ཟེར་གསུངམ་མས། སང་ཉིན་ལུས་པ་མཐོང་ཙ་ན། རང་ནོར་གཞན་གྱིས་སྤྱོད་པ་དེ། སྦྱིན་པའི་བཏང་ལོང་མ་སྐྱེས་སམ། ད་དུང་སྙིང་པོ་ལག་ལེན་མཛོད། ང་བཅས་ར་རྒྱུ་ནོར་ལོངས་སྤྱོད་ག་དེམ་ཅིག་བསགས་ཏེ་འབད་ས་ཅིག་རུང་ཏེ་མཐའ་མཇུག་ལུ་རང་ཤི་བའི་སྒང་ལས་ནཱ་བཀོ་བཞག་སྟེ་སྦེ་ཏེ་འགྱོ་ས་མཐོང་ཅི་ག་གསུངམ་མས། ཏེ་རང་ཤི་འགྱོཝ་ལས་རང་གི་རྒྱུ་ནོར་ལོངས་སྤྱོད་ག་ར་ནཱ་ལུས། དེ་ལུ་རོགས་ཀྱིས་ལོངས་སྤྱོད་ཡོད་པས། ཏེ་འབད་ས་མཐོང་ནི་དེ་གིས་ད་ལྟོ་མ་ཤིཝ་ལས་རོགས་ལུ་སྦྱིན་པ་བཏང་ནི་གི་མནོ་བསམ་དེ་བསྐྱེད་ཚུགས་ཅི་ག་གསུངམ་མས། ཏེ་དེ་མ་བསྐྱེད་པ་ཅིན་དོ་རུང་ནཱ་ལས་ཕར་ཏེ་ད་རྒྱུ་ནོར་ལོངས་སྤྱོད་ཀྱི་སྙིང་པོ་གཞན་ལུ་སྦྱིན་པ་བཏང་ནི་གི་ལག་ལེན་དེ་འབད་གསུངམ་མས། བརྩེ་སེམས་གང་ཟག་མཐོང་ཙ་ན། རང་གི་ནང་ཚང་སྟོན་ལུགས་དེ། སྡིག་པའི་བྱེ་ཕུར་མ་ནུས་ནམ། ད་དུང་བླ་མ་བསྟེན་ཡིན་སྲིད་ཟེར། ད་བསོད་ནམས་ཟད་པའི་གི་མི་འདི་ཚུ་མཐོང་དགོ་ལས་ཏེ་འདི་ཚུ་གིས་ཏེ་ང་བཅས་བསོད་ནམས་ཟད་པའི་མི་འདི་ཚུ་གིས་ག་དེ་འབདཝ་ཡར་གོང་མ་ལུ་གུས་ཞབས་མེད། འོག་མ་ལུ་བྱམས་སྐྱོང་མེད། བར་ན་ཀོ་གི་ཆ་རོགས་ལུ་དག་སྣང་ནང་བརྩེ་གདུང་མེད། དེ་ལས་རོགས་ཀྱི་སྐྱོན་ཚུ་རོགས་ལུ་ཁ་བཏང་། ད་ཨ་ནི་བཟུམ་མའི་གི་སྡིག་པའི་གི་ལཱ་འབད་ཨ་ནི་འབདཝ་སྨོ། ཨ་ནི་བསོད་ནམས་ཟད་པའི་མི་མཐོང་པའི་སྐབས་ལུ་ཏེ་ཨ་ནི་བསོད་ནམས་ཟད་པའི་མི་འདི་གིས་ཁོང་ར་གི་ནང་ཁོག་ནང་གི་སྐྱོན་འདི་ཏེ་སྟོན་ལུགས་འདི་མཐོང་ཅི་ག་གསུངམ་མས། ཨ་ནི་བསོད་ནམས་ཟད་པའི་མི་འདི་ཚུ་གིས་ཁོང་ར་གི་སྐྱོན་འདི་ཁོང་ར་གི་བསོད་ནམས་ཟད་པའི་གི་རྟགས་འདི་ཏེ་ཕར་སྟོན་ལུགས་འདི་གིས་ཏེ་སྡིག་པའི་གི་ཁུར་ཆ་གི་ཁ་སྐོང་མ་ནུས་ག་ཟེར་གསུངམ་མས། ཏེ་ཁོང་ར་བསོད་ནམས་ཟད་པའི་མི་འདི་ཚུ་ཁོང་ར་གི་འབད་བཞག་བྱ་བཞག་འདི་གིས་དོ་རུང་ཏེ་སྡིག་པ་ཐེབས་བསགས་ཁོང་ར་བསོད་ནམས་ཟད་པའི་གི་རྒྱུ་ཐེབས་འགྱོཝ་སྨོ། ཨ་ནི་ལས་བརྟེན་གསུངས་ཟེར་མས། དེ་འབདཝ་ལས་བརྟེན་ད་རུང་བླ་མ་བསྟེན་ཡིན་སྲིད་ཟེར། དེ་འོ་དེ་ཏེ་རང་གི་རྩ་བའི་བླ་མ་བསྟེན་ནི་འདི་ཕར་ཡུན་བསྲིངས་ཏེ་སྦེ་ཡུན་རིངམོ་སྦེ་བསྟེན་ཏེ་སྦེ་འབད་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་མས། དེ་ལས་རས་ཆུང་རྡོ་རྗེ་གྲགས་པ་ཉང་སྟོད་རྩེ་ནས་ཟེར་མི་གི་ས་ཆ་ཅིག་ཨིན་པས། ཨ་ནཱ་གི་མགྲོན་ཁང་ཅིག་འདུག་མས། ཉང་སྟོད་རྩེ་ནས་ཟེར་མི་གི་མགྲོན་ཁང་ནང་ལུ་ཕེབས་ཅི་ཟེར་མས། དེ་ནང་ལུ་ཏེ་དེ་ལས་མགྱོནམ་ལེ་ཤ་ཅིག་ཏེ་འདུག་ཟེར་མས། ཁྱིམ་གྱི་སྒོ་ཁར་འདྲཝ་ཅིག་ལུ་བཞུགས་བཞུགསཔ་ཨིན་པས། རྗེ་བཙུན་རས་ཆུང་། ད་དེའི་སྐབས་ལུ་སེམས་ཅན་དེ་ཚུ་ལུ་ཐུགས་རྒྱུད་ལུ་སྙིང་རྗེ་དཔག་ཏུ་མེདཔ་འཁྲུངས་ཡི་ཟེར་མས། ཏེ་རྗེ་བཙུན་རས་ཆུང་རྡོ་རྗེ་གྲགས་པ་དེ་ནང་བཞུགས་པའི་སྐབས་ལུ་ཏེ་བཙུན་པ་ད་དགེ་སློང་མས། བཙུན་པ་ཟེར་བ་ཅིན་ཏེ་གཟུགས་རིངམོ་ཏེ་ཁུར་ཆ་སྦོམ་སྦེ་ཡར་ཕྱག་ཐག་བཀལ་འབག་འོང་མི་ཅིག་ཐོན་ཡི་ཟེར་མས། དེ་གིས་རྗེ་བཙུན་རས་ཆུང་ལུ་ ཏེ་དེ་རས་པ་ཟེར། ད་ཁྱོད་ག་ཏེ་ལས་བྱོནམ་སྨོ། ཁྱོད་ཀྱི་བླ་མ་ག་སྨོ་ཟེར་དྲིཝ་ཨིན་པས་ཟེར་མས། ཨ་ནི་སྦེ་དྲིཝ་ད་ལུ་རས་ཆུང་རྡོ་རྗེ་གྲགས་པ་གིས་ཏེ་ཨ་ནི་དགེ་སློང་འདི་ལུ་ང་གཉའ་ནང་ནས་འོང་མི་ཨིན་ཟེར། ངེ་གི་བླ་མ་འདི་རྗེ་བཙུན་མི་ལ་རས་པ་ཟེར་མི་འདི་ཨིན་ཟེར་གསུངས་ཡི་ཟེར་མས། མ་ཚད་དོ་རུང་རས་ཆུང་རྡོ་རྗེ་གྲགས་པ་གིས་ཨ་ནི་དགེ་སློང་འདི་ལུ་ཁྱོད་ག་ཏེ་ལས་འོངམ་སྨོ། ག་ཏེ་ལུ་འགྱོ་ནི་སྨོ་ཟེར་དྲིས་ཡི་ཟེར་མས། ད་ཨ་ནི་སྦེ་དྲིཝ་ད་ལུ་ཏེ་ཁོ་གིས་སླབ་ཨིན་པས་ཟེར་མས། ད་ཁོ་ཕར་ས་ཆ་དེ་ཇེར་ཟེར་མི་གི་ས་ཆ་ཅིག་ཡོདཔ་འདྲས། ད་ཡི་གུ་འཛོལ་འཛོལཝ་ཨིན་ན་ག་དེ་སྦེ་ཨིན་ན་མི་ཤེས་པས། ཨ་ནི་དེ་ཇེར་ཟེར་མི་གི་ས་ཆ་འདི་ནང་ལས་འོངམ་ཨིན་ཟེར་སླབ་ཨིན་པས་ཟེར་མས། དགེ་སློང་འདི་གིས་རས་ཆུང་ལུ་དེ་སྦེ་ཞུཝ་ཨིན་པས། ཏེ་ད་བླ་མ་རྗེ་བཙུན་མི་ལ་རས་པ་དང་དེ་གི་སློབ་མ་རས་ཆུང་རྡོ་རྗེ་གྲགས་པ་ཟེར་མི་གི་སློབ་མ་འདི་ཏེ་གནམ་མེད་ས་མེད་མཚན་གྱི་སྙན་གྲགས་ཏེ་ཆེ་ཡོད་ནི་དེ་གིས་དེ་ཚུ་གིས་མཚན་གྱི་སྙན་གྲགས་གོ་སྟེ་སྦེ་ཨ་ནི་རྗེ་བཙུན་རིན་པོ་ཆེ་དང་རས་ཆུང་རྡོ་རྗེ་གྲགས་པ་གཉིས་ཀྱི་ཞལ་མཇལ་ཆོས་ཞུ་སྦེ་འོངམ་ཨིན་ཟེར་དགེ་སློང་འདི་གིས་དེ་སྦེ་སླབ་ཨིན་པས་ཟེར་མས། དེ་དོ་རུང་དགེ་སློང་འདི་གིས་ད་རས་ཆུང་ལུ་ཁྱོད་རྗེ་བཙུན་མི་ལ་རས་པའི་གི་གྲྭ་པ་ཨིན་ན་ཟེར། རྗེ་བཙུན་མི་ལ་རས་པ་འདི་ད་ལྟོ་ག་ཏེ་བཞུགས་ཡོད། སྐུ་ཁམས་བཟང་ཏོག་ཏོ་སྦེ་བཞུགས་ཡོད་ག་ཟེར། ད་རྗེ་བཙུན་མི་ལ་རས་པའི་གི་སློབ་མ་རས་ཆུང་རྡོ་རྗེ་གྲགས་པ་འདི་ཏེ་རྗེ་བཙུན་མི་ལ་རས་པའི་གི་ཕྱག་ཞུ་སྟེ་སྦེ་ཏེ་ཡོད་ག་ཟེར་དྲི་བ་ཨ་ནི་སྦེ་དྲིཝ་མས་ཟེར་མས། དེ་ལས་དེ་གི་ལན་ལུ་རས་ཆུང་རྡོ་རྗེ་གྲགས་པ་གིས་ཏེ་ད་རྗེ་བཙུན་རིན་པོ་ཆེ་དང་དེ་གི་སློབ་མ་ག་ར་སྐུ་ཁམས་བཟང་ཏོག་ཏོ་སྦེ་ཡོད་ཟེར། ད་ལྟོ་བོད་གཉའ་ནང་ནང་ར་བཞུགས་ཡོད་ཟེར་དེ་སྦེ་གསུངས་ཡི་ཟེར་མས། དེ་ལས་རས་ཆུང་རྡོ་རྗེ་གྲགས་པ་གིས་དེ་ནང་ཚོགས་ཡོད་མི་གི་ཏེ་མི་ཆ་ཁྱབ་ལུ་ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། ན་མོ་གུ་རུ། སྐུ་དྲིན་ཅན་གྱི་བླ་མ་ལ། མོས་གུས་རྟག་ཏུ་བྱ་བར་རིགས། ལྟ་བ་ཕྱག་རྒྱ་ཆེན་པོ་འདི། རེ་དོགས་ཀྱི་རླུང་ལ་སྐུར་བ་ཕངས། སྒོམ་པ་ཡིད་ལ་མི་བྱེད་དེ། གཉིས་འཛིན་སྒྲོག་གིས་བཅིང་བར་ཕངས། ད་སྐུ་དྲིན་ཅན་གྱི་བླ་མ་ལུ་དུས་དང་རྣམ་པ་ཀུན་ཏུ་དད་པ་དང་མོས་གུས་བསྐྱེད་དགོ། ད་ལྟ་བ་ཕྱག་རྒྱ་ཆེན་པོ་འདི་རེ་བ་དང་དོགས་པ་ད་ཨ་ནི་གཉིས་ཀྱི་རླུང་ལུ་བཀལ་བཏང་ནི་འདི་ཕངས་པས་གསུངས་མས། ང་བཅས་ཕྱག་རྒྱ་ཆེན་པོ་འདི་སེམས་ཀྱི་ངོ་བོ་བཅོ་ཁ་མ་རྐྱབ་གསལ་སྟོང་འདི་ཏེ་སེམས་ཀྱི་ངོ་བོ་གསལ་སྟོང་དེའི་ཐོག་ཏུ་བཞག་དགོཔ་ཨིན་པ་ལུ་རེ་བ་དང་དོགས་པ་དེ་སྐྱེས་ཏེ་འབད་བ་ཅིན་ཕྱག་རྒྱ་ཆེན་པོའི་གི་ཉམས་ལེན་འདི་ཚུལ་བཞིན་དུ་འབད་མི་ཚུགས་པས་པ། དེ་འབད་ནི་དེ་གིས་ཨ་ནི་ལྟ་བ་ཕྱག་རྒྱ་ཆེན་པོ་རེ་དོགས་ཀྱི་རླུང་ལ་བསྐུར་ནི་འདི་ཕངས་མེད་པས་ཟེར་གསུངས་མས། སྒོམ་པ་ཡིད་ལ་མི་བྱེད་པ་འདི་གཉིས་འཛིན་ཟེར་མི་འདི་གཟུང་འཛིན་གཉིས། ཨ་ནི་གཟུང་འཛིན་གྱི་སྒྲོག་གིས་ད་གཟུང་འཛིན་འདི་ཐགཔ་བཟུམ་ཅིག་ཁར་དཔེ་བཞགཔ་མས། ཨ་ནི་གཟུང་འཛིན་གྱི་སྒྲོག་གིས་བཅིངས་སྡོད་ནི་འདི་ཕངས་མེད་ཟེར་གསུངས་མས། བྱ་བ་བཏང་ཡི་རྣལ་འབྱོར་གྱི། ཡོན་བདག་གི་ངོ་སྲུང་བྱ་བ་ཕངས་ཟེར། ཏེ་ད་འཇིག་རྟེན་ཆོས་བརྒྱད་ཀྱི་ལཱ་འབད་ནི། ཚེ་འདི་ཡི་གི་དོན་དག་ལུ་ལཱ་འབད་ནི། ཨ་ནི་བཟུམ་མའི་གི་བྱ་བ་ཕར་བཀོ་བཞག་པའི་གི་རྣལ་འབྱོར་པ་འདི་ཏེ་གྲོང་ཁྱེར་ནང་སྡོད་སྦྱིན་བདག་གིས་ག་སླབ་མི་འདི་འབད་སྦྱིན་བདག་གི་ངོ་སྲུང་འབད་སྦེ་སྡོད་ནི་འདི་ཕངས་མེད་གསུངས་མས། ངེས་པར་ཆོས་བྱེད་དམ་པ་དེ། འཛིན་ཆགས་ཡུལ་དུ་བསྡད་པ་ཕངས། ངེས་པར་དུ་ཆོས་སྒྲུབ་མི་གི་ཏེ་ཆོས་ངོ་མ་སྒྲུབ་མི་གི་སྐྱེས་བུ་དམ་པ་འདི་ཏེ་ཞེན་ཆགས་འཁོར་ཆགས་སྐྱེ་སའི་གི་ཡུལ་ཁ་ལུ་སྡོད་ནི་འདི་ཕངས་མེད་ཟེར་གསུངས་མས། ཁོམ་ལྡན་མི་ལུས་དོན་གྲུབ་སྟེ། སྒེར་མེད་ཆེ་བར་བཏང་བ་ཕངས་ཟེར། ཏེ་ཆོས་སྒྲུབ་པ་ཁོམ་པའི་གི་མི་ལུས། ཏེ་ད་ཚེ་འདི་དང་ཕྱི་མ་ཐམས་ཅད་ཀྱི་དོན་དག་སྒྲུབ་ཚུགས་མི་གི་མི་ལུས་རིན་པོ་ཆེ་འདི་དགེ་བ་ག་ནི་ཡང་མ་སྒྲུབ་པར་ཏེ་དོན་མེད་པའི་བར་དོ་བཏང་ནི་འདི་ཕངས་མེད་གསུངས་མས། རང་སེམས་ནོར་བུ་རིན་ཆེན་དེ། ཁོ་ཡི་གནམ་དུ་འགྱིང་བ་ཕངས་ཟེར། རང་གི་སེམས་འདི་དགོས་འདོད་ག་ར་འབྱུང་མི་གི་ཡིད་བཞིན་གྱི་ནོར་བུ་རིན་པོ་ཆེ་བཟུམ་ཅིག་ཨིན། དགོས་འདོད་ཐམས་ཅད་འབྱུང་ནི་གི་ཡིད་བཞིན་གྱི་ནོར་བུ་བཟུམ་མའི་གི་རང་གི་སེམས་འདི་ཏེ་ཁོ་ཡི་གི་འདམ་ནང་ལུ་ཏེ་བཙུགས་བཞག་ནི་འདི་ཕངས་མེད་གསུངས་མས། བླ་མའི་མན་ངག་བདུད་རྩི་དེ། ལེ་ལོའི་དབང་དུ་བཏང་བ་ཕངས། ད་བླ་མ་གིས་གསུངས་མི་གི་མན་ངག་ཏེ་དེ་ལྷ་ཡི་བདུད་རྩི་བཟུམ་འདི་ཏེ་ད་མན་ངག་ཡོད་ཞུ་སྟེ་འབད་ས་ཅིག་རུང་ཏེ་ཉམས་སུ་མ་ལེན་པར་ཏེ་ལེ་ལོ་གི་དབང་དུ་བཏང་བཞག་ནི་འདི་ཕངས་མེད་གསུངས་མས། འོད་གསལ་ཟུང་འཇུག་སྒྲོན་མེ་དེ། རྣམ་རྟོག་རླུང་གིས་བསྐྱོད་པ་ཕངས་ཟེར། ད་འོད་གསལ་འདི་ཕར་མེ་དཀར་མེ་གི་དཔེ་བཞགཔ་མས། ད་ཨ་ནི་འོད་གསལ་གྱི་དཀར་མེ་འདི་ད་རྣམ་རྟོག་འདི་རླུང་ཁར་དཔེ་བཞག་ཞིནམ་ལས་ཏེ་རྣམ་རྟོག་གི་རླུང་གིས་བསྐྱོད་དེ་སྦེ་འབད་མི་འདི་ཕངས་མེད་ཟེར་མས། ཏེ་དཀར་མེ་འདི་ང་བཅས་ར་རླུང་འོང་པ་ཅིན་རླུང་འདི་གིས་ཏེ་དཀར་མེ་འདི་སྤརཝ་འདྲ་བ་ཅིན་ཧིང་སངས་ས་མི་མཐོང་མས་སྨོ། དེ་བཟུམ་སྦེ་རྣམ་རྟོག་འདི་བྱུང་འདྲ་བ་ཅིན་ཏེ་འོད་གསལ་གྱི་ངོ་བོ་འདི་མཐོང་མི་ཚུགས་དོ། རང་ལུས་རྒྱལ་བའི་དཀྱིལ་འཁོར་དེ། གདུལ་བྱའི་ལས་ལ་བསྐུལ་དུ་ཕངས་ཟེར། རང་གི་གཟུགས་འདི་རྒྱལ་བ་ཞི་ཁྲོ་དམ་པ་རབ་འབྱམས་ཀྱི་དཀྱིལ་འཁོར་ཨིན་གསུངས་མས། ལྷ་ཚོགས་ག་ར་ཡོངས་སུ་རྫོགས་པ་རང་གི་གཟུགས་འདི་ལུ་ཚང་ཡོད་ཟེར། དེ་བཟུམ་མའི་གི་རང་ལུས་རྒྱལ་བའི་དཀྱིལ་འཁོར་འདི་ཏེ་ཚེ་འདི་ཡི་གི་དོན་དག་སྒྲུབ་ནི་གི་ལཱ་ལུ་བསྐུལ་ནི་འདི་ཕངས་མེད་གསུངས་མས། དེ་འབད་ནི་འདི་གིས་བྱ་བ་ཐོངས་དང་འདིར་ཚོགས་རྣམས་ཟེར། ད་ག་ཅི་ལུ་ཡང་སྙིང་པོ་མེད། དེ་འབདཝ་ལས་བརྟེན་ཏེ་ད་ཚེ་འདི་ཡི་གི་འདོད་པ་སྒྲུབ་ནི་གི་བྱ་བ་ཚོང་གི་ལཱ་བསོད་ནམས་ཀྱི་ལཱ་ལ་སོགས་པའི་གི་ལཱ་འདི་ཚུ་ག་ར་ཕར་བཀོ་བཞག་ཟེར། ཏེ་དེ་ནང་ཡོད་མི་གི་ཡོན་བདག་འདི་ཚུ་ལུ་རྗེ་བཙུན་རས་ཆུང་གིས་དེ་སྦེ་གསུངས་གནང་ནུག་ཨིན་པས། ཏེ་མགུར་མ་ཨ་ནི་སྦེ་གསུངམ་ད་ལུ་དེ་ནང་འཛོམས་མི་མི་ག་ར་རྗེ་བཙུན་རས་ཆུང་ལུ་གནམ་མེད་ས་མེད་དད་པ་སྐྱེས་ཏེ་སྦེ་ཏེ་ནཱ་ལས་ཕར་ད་ལུ་སྡིག་པ་སྤང་དགེ་བ་སྒྲུབ་སྦེ་ཏེ་འབད་མི་ལེ་ཤ་ཅིག་ཐོན་ཡི་ཟེར་མས། ད་ད་ཅི་དགེ་སློང་ཅིག་གིས་རྗེ་བཙུན་རས་ཆུང་ལུ་ད་བླམ་མི་ལ་རས་པ་ཡབ་སྲས་གཉིས་ཀྱི་མཚན་གྱི་སྙན་གྲགས་ཆེཝ་ལས་བརྟེན་ད་ཨ་ནི་རྗེ་བཙུན་མི་ལ་རས་པ་ཡབ་སྲས་གཉིས་ཀྱི་ཞལ་མཇལ་ཆོས་ཞུ་སྦེ་འབད་ནི་གི་དོན་དག་ལུ་འོངམ་ཨིན་ཟེར། ཏེ་རྗེ་བཙུན་རས་ཆུང་ལུ་ཞུ་མི་ཅིག་ཐོན་འོང་སྨོ་ཤིག། ཨ་ནི་བླམ་ཅིག་འདུག། ཨ་ནི་བླམ་འདི་གིས་གྲྭ་པ་ཅིག་ཏེ་གཉལ་དང་ལོ་རོ་ཟེར་མར་རྗེ་བཙུན་རིན་པོ་ཆེ་བཞུགས་ས་གི་ས་གོ་ཁ་ཐུག་ཨིན་མས། གཉལ་དང་ལོ་རོ་ཏེ་གནས་སྐོར་སྦེ་འགྱོ་སྟེ་སྦེ་ཏེ་ལོག་མར་ལས་གཉལ་དང་ལོ་རོ་ལས་བསྐོར་ཚར་ཏེ་སྦེ་ཏེ་ལོག་ཡར་ཉང་སྟེང་རྩེ་ལུ་ལྷོད་ལྷོདཔ་མས། ཏེ་ལོག་ཡར་ལྷོདཔ་ད་ལུ་ཨ་ནི་ད་བླམ་འདི་གིས་གྲྭ་པ་འདི་གིས་སླབ་མས་ཟེར་མས། ཨ་ལ་ལ་ང་བསོད་ནམས་འདུག་ཟེར། ང་རའི་གི་བླམ་ནཱ་བྱོན་འདུག་ཟེར་དེ་སྦེ་སླབ་ཨིན་པས་ཟེར་མས། ད་ཨ་ནི་ད་ཅི་གི་དགེ་སློང་འདི་བླམ་ཨིན་པས་པ། ཨ་ནི་ད་ཅི་གི་དགེ་སློང་འདི་གིས་དེ་ལས་ཁོ་ལུ་ཏེ་བླམ་ག་སྨོ་ཟེར་དྲིཝ་ད་ལུ་ཏེ་རྗེ་བཙུན་རས་ཆུང་པ་ཨིན་པས་ཟེར་ཏེ་ཞུ་ཞུཝ་ཨིན་པས། ཨ་ནི་སྦེ་ཞུཝ་ད་ལུ་ཏེ་དེ་ལས་ད་དགེ་སློང་བླམ་འདི་གིས་ད་རྗེ་བཙུན་རས་ཆུང་ཐུགས་རྗེ་ཆུང་པས་ཟེར། ད་ཅི་ལས་ང་གིས་ནཱ་ག་སྨོ་ཟེར། རྗེ་བཙུན་མི་ལ་རས་པ་གི་གྲྭ་པ་ཨིན་ན་ཟེར་དྲིས་པའི་སྐབས་ལས་ཏེ་རིན་ཆེན་རྡོ་རྗེ་གྲྭ་པ་ཨིན་ཟེར་ཏེ་ག་ཅི་སྦེ་མ་གསུངམ་སྨོ་ཟེར། ད་ཅི་ལས་མི་གསུང་པས་ཐུགས་རྗེ་ཆུང་པས་ཟེར། ད་ཨ་ནི་སྦེ་ཞུ་སྟེ་སྦེ་ཨ་ནི་དགེ་སློང་འདི་མིག་ཏོ་ནང་ལས་མིག་ཆུ་ཤོར་སྦེ་ཏེ་དེ་ལས་རྗེ་བཙུན་རས་ཆུང་ལུ་ཕྱག་འཚལ། རྗེ་བཙུན་རས་ཆུང་གི་ཞབས་འཐུ་སྟེ་སྦེ་ཏེ་ཁོ་རའི་གི་མགུ་ཏོ་ཁར་བཀལ་སྦེ་ཏེ་འབད་ཡི་ཟེར་མས། དེ་ལས་ཨ་ནི་དགེ་སློང་འདི་གིས་ད་རྗེ་བཙུན་རས་ཆུང་ལུ་བླ་མ་ལགས་ང་ད་རིས་ལས་འགོ་བཟུང་ད་ཁྱོད་ཀྱི་ཕྱག་ཞུ་སྟེ་སྦེ་འཁྱིད་གནང་ཟེར་ད་ཨ་ནི་སྦེ་ཞུཝ་ད་ལུ་ཏེ་རྗེ་བཙུན་རས་ཆུང་གིས་ཏེ་ད་ཨ་ནི་དགེ་སློང་འདི་གིས་རྗེ་བཙུན་རས་ཆུང་ལུ་ཁོ་ཕྱག་ཞུ་སྟེ་སྦེ་འཁྱིད་གནང་ཟེར་ཞུཝ་ད་ལུ་རྗེ་བཙུན་རས་ཆུང་གིས་ང་དུམ་བུ་ཟེར་གཡུས་བཤལ་ཏེ་སྦེ་བསོད་སྙོམས་ལུ་འགྱོཝ་ཨིན་ཟེར། དེ་འབདཝ་ལས་བརྟེན་ཁྱོད་ར་ཏེ་བླམ་གྲུབ་ཐོབ་འཚོལ་ཏེ་སྦེ་བླམ་གྲུབ་ཐོབ་འདི་ཚུ་གི་སྐུ་མདུན་ལུ་སོང་ཟེར་དེ་སྦེ་གསུངས་གསུངསམ་ཨིན་པས། ད་ཨ་ནི་སྦེ་གསུངམ་ད་ལུ་ཨ་ནི་དགེ་སློང་འདི་གིས་ཏེ་ད་ག་དེ་འབད་རུང་ང་ཁྱོད་ཀྱི་ཕྱག་ཞུ་ད་ར་འཁྱིད་གནང་ཟེར་ཉན་མ་བཏུབ་མས། ཨ་ནི་ཉན་མ་བཏུབ་ལས་བརྟེན་ཏེ་སྦེ་ད་ལུ་རས་ཆུང་གིས་ད་ཨ་ནི་དགེ་སློང་འདི་ལུ་མགུར་མ་འདི་དེ་སྦེ་གསུངས་ཡི་ཟེར་མས། རྗེ་དུས་གསུམ་རྒྱལ་བ་ཀུན་གྱི་ངོ་བོ། འབྲེལ་ཚད་དོན་དང་ལྡན་པའི་རིན་པོ་ཆེ། ཕ་བཞད་པ་རྡོ་རྗེའི་ཞབས་ལ་འདུད། སངས་རྒྱས་ག་ར་གི་ངོ་བོ་ཏེ་ད་བཟང་འབྲེལ་དང་ངན་འབྲེལ་ཐོབ་ཚད་ཅིག་ག་ར་ཏེ་ད་དོན་དང་ལྡན་པ་སྦེ་འགྱུར་ཚུགས་མི་གི་རིན་པོ་ཆེ། ད་རྗེ་བཙུན་རས་ཆུང་ཁོ་རའི་གི་བླ་མ་ཏེ་རྗེ་བཙུན་བཞད་པ་རྡོ་རྗེ་ཟེར་རྗེ་བཙུན་མི་ལ་རས་པའི་མཚན་ཨིན། ཨ་ནི་ལུ་ཕྱག་འཚལཝ་ཨིན་པས། ཁྱོད་ཉན་དང་བྱ་ཕོ་གིས་བཤད་པ། ཡོན་ཏན་རྫོགས་པ་འདོད་ན་བརྒྱུད་པའི་བླ་མ་བསྟེན། སློབ་དཔོན་བྱེད་པ་འདོད་ན་བཀའ་ལུང་ཐོས་བསམ་མཛོད། ཁྱོད་ལེགས་ཤོམ་སྦེ་ཉན་སྨ་རེ་དགེ་བཤེས་ཟེར་གསུངས་མས། རང་གི་རྒྱུད་ལུ་ཡོན་ཏན་རྫོགས་དགོ་མནོ་འདྲ་བ་ཅིན་བརྒྱུད་པའི་གི་བླ་མ་མཚན་ཉིད་དང་ལྡན་པ་བསྟེན་དགོ་གསུངས་མས། རོགས་ལུ་དཔེ་ཆ་སྟོན་མི་གི་སློབ་དཔོན་སྦེ་འབད་དགོ་མནོ་འདྲ་བ་ཅིན་སངས་རྒྱས་ཀྱི་བཀའ་སྡེ་སྣོད་གསུམ་ཟེར་མི་འདི་ཚུ་ལུ་ཏེ་ཐོས་བསམ་དཔེ་ཆ་ལྟ་དགོ་གསུངས་མས། ལོངས་སྤྱོད་འཕེལ་བར་འདོད་ན་ཚོགས་བསགས་རྒྱུན་དུ་མཛོད་ཟེར། རང་ལུ་རྒྱུ་ནོར་ལོངས་སྤྱོད་ཏེ་འཕེལ་དགོ་མནོ་བའི་མནོ་བསམ་ཡོད་པ་ཅིན་རྒྱུ་ནོར་ལོངས་སྤྱོད་དགོ་མནོ་བའི་མནོ་བསམ་ཡོད་པ་ཅིན་ཏེ་ཚོགས་བསགས་ནི་གི་ཐབས་ལུ་བརྩོན་དགོ་གསུངས་མས། ཏེ་རོགས་ད་རེས་རྒྱུ་ནོར་ལོངས་སྤྱོད་ཡོད་མི་འདི་ཚེ་རབས་སྔོན་མ་ཚོགས་བསགསཔ་ལས་བརྟེན་མས། ཏེ་ད་རེས་རང་ཚོགས་མ་བསགས་པ་ཅིན་དོ་རུང་ཚེ་ཤུལ་མ་སྤྱང་ཀ་སྦེ་སྐྱེ་ནི་མས། དེ་འབད་ནི་འདི་གིས་རྒྱུ་ནོར་ལོངས་སྤྱོད་དགོ་པ་ཅིན་ཚོགས་བསགས་དགོ་ཟེར། དུས་རྒྱུན་དུ་ཚོགས་བསགས་ནི་གི་ཐབས་ལམ་ལུ་བརྩོན་དགོ་གསུངས་མས། ནུས་པ་ཆེ་བར་འདོད་ན་སྒྲུབ་ལ་བརྩོན་པར་མཛོད། ཏེ་རང་གནམ་མེད་ས་མེད་ནུས་པ་ཡོདཔ་སྨོ། རང་ཡང་མཐོང་ཚུགས་མཐོངམ་ཙམ་ཅིག་གིས་ཏེ་འདྲེ་གདོན་འདི་ཚུ་ཡང་ག་ར་ཏེ་སྐྲག་སྟེ་སྦེ་ཨ་ནི་སྦེ་གི་ནུས་པ་དགོཔ་འདྲ་བ་ཅིན་སྒྲུབ་པ་ཉམས་ལེན་འབད་དགོ་གསུངས་མས། ཉམས་དང་ལྡན་པར་འདོད་ན་དབང་བཞི་སྨིན་པར་མཛོད། ཉམས་རྟོགས་ཡོན་ཏན་དགོཔ་འདྲ་བ་ཅིན་ཏེ་བུམ་པའི་དབང་གསང་བའི་དབང་ཟེར་མི་གི་དབང་བཞི་ཞུ་སྟེ་སྦེ་རང་གི་རྒྱུད་དེ་སྨིན་དགོ་གསུངས་མས། མཁའ་འགྲོ་དགོ་པར་འདོད་ན་དམ་ཚིག་ཚུལ་བཞིན་སྲུངས། མཁའ་འགྲོ་མ་འདི་ཚུ་རང་དང་མཉམ་རང་གི་གཟུགས་དང་གྲིབ་མ་བཟུམ་སྦེ་ཏེ་རང་གི་རང་འབད་ས་འཁོར་ཏེ་སྦེ་འོང་དགོ་པ་ཅིན་དམ་ཚིག་མ་ཉམས་པར་ཚུལ་བཞིན་དུ་སྲུང་དགོ་གསུངས་མས། སྡུག་བསྔལ་ཞི་བར་འདོད་ན་རླུང་བཅུ་དབང་དུ་བསྡུས། ད་སྡུག་བསྔལ་ཕར་ཞི་ནི་གི་མནོ་བསམ་ཡོད་པ་ཅིན་རླུང་བཅུ་ཟེར་ཡོད་པའི་ཨ་ནི་དབང་དུ་བསྡུ་དགོ་གསུངས། སྡོམ་གསུམ་ལྡན་པར་འདོད་ན་ཉིན་མཚན་རྒྱུན་དུ་བསྒོམ་ཟེར། ད་སྡོམ་པ་གསུམ་མ་ཉམས་པར་ཏེ་ལྡན་དགོཔ་འདྲ་བ་ཅིན་ཏེ་ཉི་མ་དང་མཚན་མོ་བར་མ་ཆད་པར་སྒོམ་ཉམས་ལེན་འབད་དགོ་གསུངས་མས། རིག་པ་འཆར་བར་འདོད་ན་འོད་གསལ་དྲི་མེད་བསྒོམ། ཏེ་རང་གི་སེམས་ཀྱི་ངོ་བོ་འདི་ཏེ་རྟོགས་དགོཔ་འདྲ་བ་ཅིན་འོད་གསལ་དྲི་མེད་ཀྱི་ལམ་འདི་ཚུ་བསྒོམ་དགོ་གསུངས་མས། སངས་རྒྱས་ཐོབ་པར་འདོད་ན་རེ་དོགས་དབང་མ་བཏང་། ད་སངས་རྒྱས་ཀྱི་གོ་འཕང་ཐོབ་ནི་གི་མནོ་བསམ་ཡོད་པ་ཅིན་རེ་བ་དང་དོགས་པའི་དབང་དུ་བཏང་ནི་མི་འོང་གསུངས་མས། རྩོད་པ་མཁས་པར་འདོད་ན་སྒྲ་དང་ཚད་མ་གསན། ད་རྩོད་པ་མཁས་དགོཔ་འདྲ་བ་ཅིན་སྒྲ་ལུ་ཚད་མ་ལུ་སོགས་མི་གི་གཞུང་འདི་ཚུ་སྦྱང་དགོ་གསུངས་མས། ཚེ་གཅིག་སངས་རྒྱས་འདོད་ན་གྲུབ་ཐོབ་བླ་མ་བསྟེན། ད་ཚེ་གཅིག་ལུས་གཅིག་ལུ་སངས་རྒྱས་གོ་འཕང་ཐོབ་ནི་གི་མནོ་བསམ་ཡོད་པ་ཅིན་བླ་མ་གྲུབ་ཐོབ་ཅིག་བསྟེན་གསུངས་མས། རང་གཞན་དོན་གཉིས་འདོད་ན་རི་ཁྲོད་དབེན་པ་བསྒོམ། རང་དང་གཞན་གྱི་དོན་གཉིས་སྒྲུབ་ནི་གི་མནོ་བསམ་ཡོད་པ་ཅིན་གནས་དབེན་པའི་རི་ཁྲོད་ལུ་སྒོམ་ཉམས་ལེན་འབད་གསུངས་མས། གཞན་དོན་རྒྱ་ཆེར་འདོད་ན་བྱང་ཆུབ་སེམས་ཉིད་སྦྱོངས། གཞན་སེམས་ཅན་གྱི་དོན་རྒྱ་ཆེན་པོ་སྦེ་སྒྲུབ་ནི་གི་མནོ་བསམ་ཡོད་པ་ཅིན་བྱང་ཆུབ་ཀྱི་སེམས་ཀྱི་ཉམས་ལེན་འབད་གསུངས་མས། འཁོར་འདས་དབྱེར་མེད་འདོད་ན་དུ་མ་རོ་གཅིག་ལྟོས། ད་འཁོར་འདས་དབྱེ་བ་མེད་པར་རྟོགས་ནི་གི་མནོ་བསམ་ཡོད་པ་ཅིན་དུ་མ་རོ་གཅིག་གི་དོན་དག་ལུ་བལྟ་དགོ་གསུངས་མས། སྤྲུལ་བསྒྱུར་ནུས་པ་འདོད་ན་རླུང་གཅིག་དེ་ཉིད་བསྒོམ། ཏེ་རང་གི་གཟུགས་འདི་ག་ཅི་ལུ་སྤྲུལ་ཚུགསཔ་སྦེ་ཨ་ནི་བཟུམ་སྦེ་ཏེ་འབད་དགོ་མནོ་འདྲ་བ་ཅིན་རླུང་གཅིག་གི་ཉམས་ལེན་འདི་ཚུ་འབད་དགོ་གསུངས་མས། རྣལ་འབྱོར་ཁ་ལ་ཉན་ན་ཁྱོད་ཀྱི་དོན་ཆེན་འགྲུབ། ད་རྣལ་འབྱོར་པ་རས་ཆུང་རྡོ་རྗེ་གྲགས་པ་ང་གིས་བཤད་མི་གི་ཁ་ལ་ཉན་པ་ཅིན་ ད་དགེ་བཤེས་ཁྱོད་ཀྱི་དོན་དག་འདི་འགྲུབ་ཚུགས་ཟེར་ཏེ་རས་ཆུང་རྡོ་རྗེ་གྲགས་པ་གིས་དགེ་བཤེས་འདི་ལུ་དེ་སྦེ་གསུངས་ཡི་ཟེར་མས། རྗེ་བཙུན་རས་ཆུང་གིས་ཨ་ནི་སྦེ་གསུངས་ཏེ་འབད་ས་ཅིག་རུང་ད་ཨ་ནི་དགེ་བཤེས་འདི་གིས་ཉན་མ་བཏུབ་པར་ད་ག་དེ་སྦེ་ཨིན་ཏེ་འབད་ས་ཅིག་རུང་ང་མ་ཤི་ཚུན་ཚོད་ལུ་བླམ་ཁྱོད་ཀྱིས་ཐུགས་རྗེ་གིས་བཟུང་དགོ་ཟེར་ཏེ་ལོག་ཅི་ལོག་ཅི་ལོག་ཅི་ར་གསོལཝ་བཏབ་ལས་བརྟེན་ཏེ་རྗེ་བཙུན་རས་ཆུང་གིས་ཏེ་ཕྱག་ཕྱི་འཁྱིད་དེ་སྦེ་གཅིག་ཁར་འཁྱིད་དེ་སྦེ་ཏེ་ཨ་ནི་དགེ་བཤེས་འདི་ཏེ་ཨ་ནཱ་ལས་ཕར་ད་རྗེ་བཙུན་རས་ཆུང་གིས་ཕྱག་ཕྱི་དྲངས་ཏེ་སྦེ་རྟིང་བདའ་སྟེ་སྦེ་ཏེ་རྗེ་བཙུན་རས་ཆུང་གི་ཕྱག་ཞུ། རྗེ་བཙུན་རས་ཆུང་ལས་ཏེ་དབང་གདམས་ངག་ཏུ་སེམས་ཉམས་ལེན་འབད་འབད་འབད་ཡི་ཟེར་མས། ད་ཨ་ནི་དགེ་སློང་འདི་ད་རྗེ་བཙུན་རས་ཆུང་གི་ཉེ་གནས་རིན་ཆེན་གྲགས་ཟེར་མི་གིས་ཏེ་རྗེ་བཙུན་རས་ཆུང་ལུ་གནམ་མེད་ས་མེད་ཞབས་ཏོག་མ་ཏོག་ཏོ་སྦེ་ཞུ་མི་གི་ཏེ་ཉེ་གནས་འདི་ཨ་ནི་ཨིན་ཟེར་ཨིན་པས། ད་རས་ཆུང་རྡོ་རྗེ་གྲགས་པ་གིས་ཉེ་གནས་རིན་ཆེན་གྲགས་རྗེས་སུ་བཟུང་སྦེ་འབད་ཚརཝ་ད་དེ་ལས་བླམ་རས་ཆུང་རྡོ་རྗེ་གྲགས་པ་དང་ཉེ་གནས་རིན་ཆེན་གྲགས་པ་ཁོང་དཔོན་སློབ་གཉིས་ཏེ་ལྷན་ཅིག་ཏུ་སྦེ་གཅིག་ཁར་སྦེ་ཡར་བོད་དབུས་ལུ་བྱོན་ཡི་ཟེར་ཨིན་མས། ཡར་བོད་དབུས་ལུ་ཏེ་ད་ལྟོ་ང་བཅས་ར་ལྷ་ས་ཇོ་བོ་ཟེར་ཡོད། ཨ་ནི་ལྷ་ས་འཕྲུལ་སྣང་གི་གཙུག་ལག་ཁང་འདི་མཇལ་བར་བྱོན་ཡི་ཟེར་མས། དེ་ལས་རྗེ་བཙུན་རས་ཆུང་དང་ཉེ་གནས་རིན་ཆེན་གྲགས་པ་གིས་ཏེ་ཨ་ནི་ལྷ་ས་འཕྲུལ་སྣང་གི་གཙུག་ལག་ཁང་གི་རྟེན་གཙོ་བོ་ཡོད་ན་མེན་ན་ཏེ་ད་ཇོ་བོ་མི་བསྐྱོད་རྡོ་རྗེ་དེ་ལས་ཇོ་བོ་ཤཱཀྱ་མུ་ནེ་ཟེར་འདུག་པ་སྨོ་ཤིག། ད་ཨ་ནི་གནམ་མེད་ས་མེད་རྟེན་རྩ་ཆེ་ཏོག་ཏོ་ཨིན་པས། ད་སངས་རྒྱས་ཤཱཀྱ་ཐུབ་ཁོ་ར་སྐུ་དངོས་བཞུགས་པ་དང་ཁྱད་པར་མེད་པའི་གི་བྱིན་རླབས་ཅན་ཨིན་པས། ཨ་ནི་ལྷ་ས་ཇོ་བོ་ད་ལྷ་ས་འཕྲུལ་སྣང་གི་རྟེན་ལྷ་ས་ཇོ་བོ་ལུ་ཏེ་གསེར་ཕུལ་ཡི་ཟེར་ཨིན་པས། ད་ལྷ་ས་ཇོ་བོ་ལུ་ཞལ་ཟས་དང་ཏེ་འདི་ཚུ་ག་ར་མ་ཏོག་ཏོ་སྦེ་ཕུལ། དེ་ལས་ཏེ་སྨོན་ལམ་རྒྱ་ཆེན་པོ་སྦེ་བཏབ་གནང་ཡི་ཟེར་མས། ཏེ་ལྷ་ས་ལུ་བླ་མ་ད་ཨ་སུ་ཟེར་མི་བླ་མ་ཅིག་བཞུགས་ཨིན་པས། ད་ཨ་ནི་དང་མཇལ་ཏེ་སྦེ་གདམས་ངག་ཅིག་ཞུ་དགོ་པས་ཟེར་རས་ཆུང་གིས་དེ་སྦེ་ཞུཝ་ད་ལུ་ཏེ་བླ་མ་འདི་གིས་ཏེ་ཞལ་གྱིས་མ་བཞེས་ཟེར་མས། དེ་ལས་ད་རས་ཆུང་དང་ཉེ་གནས་རིན་ཆེན་གྲགས་པ་ཁོང་དཔོན་སློབ་གཉིས་ཡར་ཡར་ལུང་ཕྱོགས་ཟེར་མི་འདི་ནང་ལུ་བྱོན་ཡི་ཟེར་མི་འདི་བོད་ཀྱི་ས་ཆ་གི་མིང་ཨིན་མས། དེ་ལས་ཡར་ལུ་བྱོནམ་ད་ལུ་ཏེ་རས་ཆུང་གི་སྐུ་མདུན་ལུ་ཏེ་ཆོས་ཞུ་མི་ལེ་ཤ་ཅིག་ཐོན་ཏེ་སྦེ་ཏེ་ཆོས་ཞུ་མི་འདི་ཚུ་ལུ་དབང་དང་གདམས་ངག་ད་འདི་ཚུ་གནང་། ཏེ་དེ་ལས་ད་ཆོས་ཞུ་མི་འདི་ཚུ་གིས་ཕུལ་མི་གི་འབུལ་བ་འདི་ཚུ་བཞེས་མ་བཏུབ་ཟེར་མས། ཨ་ནི་ཆོས་ཞུ་མི་གི་འབུལ་བ་ཆ་ཁྱབ་ཀྱི་གྲས་ལས་ཏེ་ད་ཕྱ་གྲུ་གཉིས་ཕྱ་གྲུ་གི་གོ་ལ་གཉིས་དེ་ལས་གསེར་སྲང་གང་ཨ་ནི་བསྣམས་ཏེ་སྦེ་ཏེ་གསུམ་ཕྲེང་ཟེར་མི་གི་ད་དགོན་པ་ལུ་བླ་མ་ཨ་སུ་གི་སྐུ་མདུན་ལུ་བྱོན་ཏེ་སྦེ་ཏེ་ད་གདམས་ངག་ཞུ་བར་བྱོན་ཡི་ཟེར་མས། ཨ་སུ་གི་སྐུ་མདུན་བྱོན་ཏེ་སྦེ་ཏེ་གདམས་ངག་ཞུཝ་ད་ལུ་ཏེ་བླ་མ་ཨ་སུ་གིས་ད་དོ་ཧ་ཟེར་མི་འདི་རྒྱ་གར་ནང་གི་གྲུབ་ཆེན་འདི་ཚུ་གི་ཏེ་ཞལ་གདམས་ཀྱི་མགུར་མ་འདི་ཚུ་ཨིན་པས། ད་ཨ་ནི་དོ་ཧ་ལུ་ཏེ་ད་བླ་མ་འདི་གིས་དེ་སྦེ་བཞེས་པས་དེ་གིས་དེ་སྦེ་བཞེས་པས་ཟེར་ཨ་ནི་བཟུམ་ལེ་ཤ་ཅིག་ཏེ་གསུངས་གནང་ནུག་མས། ད་རྩེ་གཅིག་འདི་ཕར་ད་བཤད་པ་ད་ཕར་ཚུལ་དང་མཐུན་ཏོག་ཏོ་ཅིག་ར་མ་གནངམ་མས། དེ་གིས་རྗེ་བཙུན་རས་ཆུང་ཨ་ཙི་ཅིག་ཏེ་ཐུགས་མ་མགུ་ཟེར་མས། དེ་ལས་ད་རྗེ་བཙུན་རས་ཆུང་གིས་ཨ་ནི་བླ་མ་ཨ་སུ་ལུ་ཏེ་བསྙེན་བཀུར་ཞབས་ཏོག་འདི་ཚུ་མ་ཏོག་ཏོ་སྦེ་ཞུ་སྦེ་ཏེ་རྗེ་བཙུན་རས་ཆུང་གིས་བླ་མ་འདི་ལུ་མགུར་འདི་དེ་སྦེ་ཕུལ་ཟེར་མས། རྟ་ཡི་སྐུ་མཁར་མཐོ་མི་མཐོ། ཕྱོགས་རིས་དམག་གིས་བསྐོར་ན་སྔོན། སྒོམ་པའི་རི་རྒྱལ་བརྟན་མི་བརྟན། ཉོན་མོངས་རླུང་འཚུབ་ལངས་ན་སྔོན་ཟེར། ད་ལྟ་བ་འདི་བཟང་པོ་ཡོད་ག་མེད་ག། ཏེ་ལྟ་བ་འདི་ཁྱིམ་གྱི་དཔེ་བཞག་མས། ལྟ་བ་ཁྱིམ་བཟུམ་འདི་ཏེ་མཐོ་ག་མི་མཐོ་ག་འདི་ད་ཆགས་སྡང་ཕྱོགས་རིས་ཀྱི་དམག་ལུ་དཔེ་བཞག་སྟེ་སྦེ་ཨ་ནི་ཆགས་སྡང་ཕྱོགས་རིས་ཀྱི་དམག་གིས་བསྐོར་འགྱོ་བ་ཅིན་ཏེ་ད་རྟ་ཡི་སྐུ་མཁར་འདི་མཐོ་མི་མཐོ་ཤེས་ཚུགས་ཟེར། ད་སྒོམ་པ་འདི་རིའི་རྒྱལ་པོ་རི་རབ་ལུ་དཔེ་བཞག་སྟེ་སྦེ་སྒོམ་པ་གི་རིའི་རྒྱལ་པོ་རི་རབ་འདི་བརྟན་ག་མི་བརྟན་ག། ཏེ་ཉོན་མོངས་པ་འདི་རླུང་འཚུབ་ལུ་དཔེ་བཞག་སྦེ་ཉོན་མོངས་པའི་གི་རླུང་འཚུབ་བྱུང་པ་ཅིན་ཤེས་ཡི་ཟེར། ཏེ་རིའི་རྒྱལ་པོ་རི་རབ་འདི་ཏེ་རླུང་ག་དེ་སྦེ་བྱུང་སྟེ་འབད་ས་ཅིག་སྤར་མི་ཚུགས་སྨོ་ཤིག། ཏེ་སྒོམ་པ་བརྟན་པ་ཅིན་ཉོན་མོངས་པ་གི་རྣམ་རྟོག་གི་འཁྲུག་ཏེ་སྤར་མི་ཚུགས་ཟེར་གསུངས་གསུངསམ་ཨིན། ད་ཤེས་བྱ་ཀུན་ལ་མཁས་མི་མཁས། བློ་གསལ་མང་པོས་བསྐོར་ན་སྔོན་ཟེར། ཤེས་བྱ་གི་ཆོས་ཀྱི་ཡོན་ཏན་ལུ་མཁས་ག་མི་མཁས་ག་འདི་ད་བློ་ཏེ་གསལ་གྱི་བློ་རྣམ་དཔྱོད་ཡོད་པའི་གི་སློབ་མ་འདི་ཚུ་བསྐོར་ཏེ་སྦེ་ཡོད་པ་ཅིན་ཤེས་ཡི་ཟེར། ཏེ་དེ་ཚུ་གིས་དྲི་བ་འདི་ཚུ་དྲིས་པའི་སྒང་ལས་ཏེ་ལན་འདི་ཚུ་ཐོགས་མེད་པར་གསུང་དགོ་ལས་ཏེ་ཤེས་བྱ་ཀུན་ལ་མཁས་པའི་གི་རྟགས་ཨིན་མས་པ། ཨ་ནི་གསུངས་གསུངསམ། མངོན་ཤེས་ཅན་དང་ལྡན་མི་ལྡན། དམུ་རྒོད་མ་རུངས་མདུན་ན་དཀོན། ད་མངོན་ཤེས་དང་འདི་ཚུ་གི་ཡོན་ཏན་ཡོད་མི་ཡོད་འདི་ཏེ་ད་གནམ་མེད་ས་མེད་གདུལ་བྱ་སེམས་ཅན་གདུལ་བར་དཀའ་བའི་གི་མ་རུངས་པ་འདི་ཚུ་བཏུལ་ཚུགས་པ་ཅིན་ད་ཨ་ནི་སྐབས་ལུ་ད་མངོན་ཤེས་ཀྱི་ཡོན་ཏན་འདི་ཚུ་དང་ལྡན་ག་མི་ལྡན་ག་དེའི་སྐབས་ལུ་ཤེས་ཚུགས་ཟེར། ད་ཨ་ནི་སྦེ་མགུར་མའི་ཐོག་ལས་ཞུཝ་ད་ལུ་ད་བླམ་བལ་པོ་ཨ་སུ་ཟེར་མི་འདི་ཏེ་ཞལ་ཨ་ཙི་གནག་ཐུམ་ཐུམ་ཡར་སོ་ཡི་ཟེར་མས། ཏེ་བླམ་བལ་པོ་གིས་ཏེ་རྗེ་བཙུན་རས་ཆུང་ལུ་ད་ཁྱེད་སྒོམ་ཆེན་པ་འདི་ཚུ་དང་ང་བཅས་ཕར་བཤད་པ་བྱེད་མི་གཉིས་ཨ་ཙི་མི་འདྲ་ཟེར། ཨིན་དེ་འབད་ས་ཅིག་རུང་ང་ལུ་ཏེ་དེ་ལས་གདམས་ངག་འདི་ཚུ་ཡོད་ཟེར། ཏེ་ཁྱོད་ར་ཉན་མཁས་ ཅིག་ཕུལ། ད་ཨ་ནི་ཕུལ་འགྱོ་བ་ཅིན་ང་གིས་ཁྱོད་གདམས་ངག་ཚུ་བྱིན་གེ་ཟེར་གསུངམ་ཨིན་པས་ཟེར་མས། དེ་ལས་དེ་གིས་མ་ཚད་ཏེ་ད་བླམ་འདི་གིས་རྗེ་བཙུན་རས་ཆུང་ལུ་ད་རས་ཆུང་ཁྱོད་ར་ལུ་གོ་བ་མྱོང་བ་རྟོགས་པ་ད་རྒྱུད་ལུ་གོ་མྱོང་རྟོགས་པའི་ཡོན་ཏན་ག་དེ་སྦེ་ཡོདཔ་ང་ལུ་སླབ་ད་ཟེར་དེ་སྦེ་གསུངམ་ཨིན་པས་ཟེར་མས། ད་ཨ་ནི་སྦེ་གསུངམ་ད་ལུ་རྗེ་བཙུན་རས་ཆུང་གིས་དེའི་ལན་ལུ་མགུར་མ་འདི་ཞུ་ཡི་ཟེར་མས། ན་མོ་གུ་རུ། སྔོན་ཚེ་བདེ་བ་ཅན་ལ་འབད། དལ་འབྱོར་མི་ལུས་ཐོབ་པ་འདི། མི་ཚེ་སྟོང་སྐྱིད་བྱེད་མ་ཁོམ། དེས་ན་བྱ་བ་བཏང་བ་ཡིན། ཚེ་རབས་སྔོན་མ་ལུ་བསོད་ནམས་བསགས། དེ་འབདཝ་ལས་བརྟེན་ཚེ་ད་རེས་དལ་འབྱོར་གྱི་མི་ལུས་ཐོབ་ཅི། ཨ་ནི་ཚེ་ད་རེས་ལུ་ཐོབ་མི་གི་དལ་འབྱོར་གྱི་མི་ལུས་འདི་སྟོང་ལོག་བཏང་མ་ཁོམ། དེ་འབད་ནི་འདི་གིས་ཚེ་ད་རེས་ཀྱི་འཇིག་རྟེན་གྱི་བྱ་བ་ག་ར་བློས་བཏང་མི་འདི་དེ་ལས་བརྟེན་ནི་ཨིན་གསུངས་མས། ཐོས་བསམ་སྒྲོ་འདོགས་ཆོས་ལ་འབད། སྲིད་པའི་སེམས་ཀྱི་གོ་བ་འདི། འཇིག་རྟེན་རྣམ་གཞག་སྐྱོང་མ་ཁོམ། ད་ཐོས་བསམ་གྱི་སྒྲོ་འདོགས་ཆོད་སོང་འདི་གིས་ཏེ་ད་སྲིད་པ་ཁམས་གསུམ་འཁོར་བའི་གི་རང་བཞིན་འདི་ག་དེ་སྦེ་ཨིན་ན་གོ་ད་ཡི་ཟེར། ཨ་ནི་སྲིད་པའི་གི་རང་བཞིན་གོ་བ་ལུ་བརྟེན་ཏེ་སྦེ་ཏེ་ད་འཇིག་རྟེན་གྱི་རྣམ་གཞག་ད་བུ་དང་ཆུང་མ་གསོ་ནི་འཇིག་རྟེན་གྱི་ཚོང་དང་སོ་ནམ་གྱི་ར་སྦེ་ཨ་ནི་འབད་མ་ཁོམ་གསུངས་མས། དེ་འབད་ནི་འདི་གིས་དེས་ན་དམན་ས་འཛིན་པ་ལ་ཟེར་ཉམ་ཆུང་སྦེ་སྡོད་མི་འདི་དེ་ལས་བརྟེན་ནི་ཨིན་གསུངས་མས། ཚོགས་གཉིས་རྒྱུད་ལ་རྫོགས་ལ་འབད། བདེ་སྐྱིད་རང་ལ་རྙེད་པ་འདི། ཐར་ལོག་ལོགས་སུ་འཚོལ་མ་ཁོམ། དེས་ན་ཞེ་འདོད་ཟད་པ་ཡིན། ཚོགས་གཉིས་རྒྱུད་ལུ་རྫོགས་ཡར་སོང་འདི་གིས་ཚོགས་གཉིས་བསགས་ཚར་འདི་གིས་ཏེ་བདེ་སྐྱིད་འདི་རང་གི་སེམས་ཀྱི་ངོ་བོ་འདི་ལ་རྙེད་ད་ཡི་གསུངས་མས། དེ་འབདཝ་ལས་ཏེ་ཐར་པའི་ལམ་ཟེར་མི་ཅིག་ལོགས་སུ་སྦེ་འཚོལ་དགོཔ་མ་ཐོན་གསུངས་མས། ད་དེ་ལས་བརྟེན་ཏེ་སྦེ་ཏེ་ད་འཇིག་རྟེན་གྱི་འཁོར་བའི་གི་ཐོབ་དང་གོ་ས་རྒྱུ་ནོར་ལོངས་སྤྱོད་འདི་ཚུ་དགོ་ནི་གི་མནོ་བསམ་ག་ར་ཕར་ཟད་དེ་སྦེ་ཡར་སོང་མི་ཨིན་གསུངས་མས། མོས་གུས་སྣང་བ་དག་ལ་འབད། བླ་མའི་ཐུགས་དགོངས་མཐོང་བ་འདི། གཞན་ལ་ཡོད་མེད་འབུལ་མ་ཁོམ། དེས་ན་ཕྱི་ཕྱག་ཐུབ་པ་ཡིན། ད་དད་པ་དང་མོས་གུས་འདི་ཚུ་དག་ཡར་སོང་འདི་གིས་ཏེ་བླ་མའི་གི་ཐུགས་དགོངས་ཏེ་ཟིན་ཚུགསཔ་སྦེ་ད་བླ་མའི་ཐུགས་དགོངས་མཐོང་ཚུགས་བླ་མའི་གི་ཐུགས་དགོངས་རྫོགས་ཚུགསཔ་སྦེ་ཟིན་ཚུགསཔ་སྦེ་འབད་ཡི་གསུངས། དེ་གིས་གཞན་ལུ་ཏེ་ད་ཡི་སེམས་ཤོར་ཏེ་སྦེ་སེམས་ཤོར་བའི་གི་འབུལ་བ་འདི་འབུལ་མ་ཁོམ་གསུངས། ད་དེ་འབདཝ་ལས་བརྟེན་ད་རྗེ་བཙུན་རས་ཆུང་ཁོ་ར་རྐྱངམ་གཅིག་སྦེ་བཞུགས་ཚུགས་པའི་མི་འདི་དེ་ཨིན་ཟེར་གྱི་དོན་དག་བཟུམ་ཅིག་འདྲས། དེ་ལས་སྲིད་པའི་སྐྱོ་ཤས་ཆེ་ལ་འབད། འཆི་བ་རྒྱུད་ལ་སྐྱེས་པ་འདི། རྙེད་དང་བཀུར་སྟི་འཚོལ་མ་ཁོམ། དེས་ན་དཀའ་ཐུབ་བྱས་པ་ཡིན། ད་སྲིད་པ་ཁམས་གསུམ་འཁོར་བ་འདི་སྡུག་བསྔལ་གྱི་རང་བཞིན་ཨིནམ་མཁྱེན་ཏེ་སྦེ་ཏེ་དེ་ལུ་གནམ་མེད་ས་མེད་སྲིད་པ་འདི་ལུ་ཡིད་སྐྱོ་ཤས་སྐྱེས་ཡི་ཟེར་མས། དེ་ལས་བརྟེན་ཏེ་སྦེ་ཏེ་ནམ་འཆི་ཆ་མེད་འདི་རྒྱུད་ལུ་སྐྱེས་ད་ཡི་ཟེར་མས། ད་མི་ཚེ་འདི་རྟག་པ་བརྟན་པ་མེད། ད་ལྟོ་ཉིད་དུ་རུང་འཆི་ཡར་འོང་ནི་གི་ཏེ་དེ་ལས་འཆི་བ་འདི་རྒྱུད་ལུ་སྐྱེས་ཏེ་དེ་གིས་ཏེ་རྒྱུ་ནོར་ལོངས་སྤྱོད་རྙེད་པ་བཀུར་སྟི་འདི་ཚུ་ཏེ་འཚོལ་མ་ཁོམ་གསུངས་མས། དེ་འབདཝ་ལས་བརྟེན་ཏེ་དཀའ་སྤྱད་གནང་སྟེ་སྦེ་དབེན་པའི་རི་ཁྲོད་འདི་ཚུ་འགྲིམས་ཏེ་སྦེ་བཞུགས་མི་འདི་དེ་ཨིན་གསུངས་མས། འབྲལ་མེད་ལམ་དང་འཕྲད་ལགས་པས། སྒོ་གསུམ་རྩོལ་བ་ཞི་བ་འདི། ཐུན་བཞིའི་རྣལ་འབྱོར་སྒོམ་མ་ཁོམ། དེས་ན་ཉིད་ལས་འདོད་པ་ཡིན། ད་འབྲལ་བ་མེད་པའི་གི་ལམ་ད་ཐར་པའི་གི་གོ་འཕང་དེ་དང་འཕྲད་ད་ཡི་ཟེར་བའི་དོན་དག་བཟུམ་གསུངས་གསུངསམ་མས། དེ་འབདཝ་ལས་བརྟེན་ཏེ་ལུས་ངག་ཡིད་གསུམ་གྱི་འབད་རྩོལ་ད་ཆོས་ཉམས་སུ་ལེན་པའི་འབད་རྩོལ་འདི་ཚུ་ག་ར་ཞི་སོ་ཡི་ཟེར། དེ་གིས་ད་ཐུན་བཞིའི་གི་རྣལ་འབྱོར་འདི་ཚུ་ད་སྒོམ་མ་ཁོམ་ཡར་སོ་ཡི་ཟེར། ད་ཉིནམ་གཅིག་ལུ་ཐུན་ཐེངས་བཞི་སྦེ་བཅད་དེ་སྦེ་སྒོམ་ཉམས་ལེན་འབད་ནི་འདི་ཚུ་འབད་མ་ཁོམ་ཡར་སོ་ཡི་ཟེར། དེ་འབདཝ་ལས་བརྟེན་ད་ཉལ་ཏེ་སྦེ་བཞུགསཔ་ཨིན་ཟེར་གསུངསམ་ཨིན་པས། ལམ་རྒྱུ་འབྲས་མི་སྣང་བས། འགྲོ་ཡི་སྡུག་བསྔལ་དྲན་པ་འདི། རང་གི་ཞི་བདེ་སྒྲུབ་མ་ཁོམ། དེས་ན་གཞན་དོན་བྱས་པ་ཡིན། ཚེ་རབས་སྔོན་མ་སེམས་ཅན་གྱི་དོན་དག་ལུ་ཐུགས་སྨོན་གནང་ཡི་གི་ཏེ་དེ་ལས་ད་སྨོན་ལམ་འདི་ཚུ་གི་འབྲས་བུ་སྨིནམ་ལས་བརྟེན་ད་འགྲོ་བ་སེམས་ཅན་འདི་ཚུ་ལུ་སྡུག་བསྔལ་མྱོང་སྟེ་འདུག། འགྲོ་བ་སེམས་ཅན་འདི་ཚུ་གི་སྡུག་བསྔལ་འདི་ཚུ་དུས་རྒྱུན་དུ་ཐུགས་ལུ་དྲན་ཏེ་བཞུགསཔ་ཨིན། དེ་གིས་ཏེ་ད་རྗེ་བཙུན་རས་ཆུང་ཁོ་ར་རྐྱངམ་གཅིག་ཞི་བ་ཐར་པའི་གོ་འཕང་ཞི་བ་དང་བདེ་བ་འདི་སྒྲུབ་མ་ཁོམ་གསུངསམ་མས། རང་རྐྱངམ་གཅིག་གི་ཞི་བདེ་འདི་སྒྲུབ་མ་ཁོམ་ལས་བརྟེན་ཏེ་གཞན་སེམས་ཅན་གྱི་དོན་མཛད་མི་དེ་ལས་བརྟེན་ནི་ཨིན་གསུངསམ་མས། བྱིན་རླབས་རྒྱུད་ལ་ཞུགས་པ་འདི། ངེས་ཤེས་ནང་དུ་སྐྱེ་བ་ཡི། ཐ་སྙད་ཚིག་གཅིག་བགྲང་མ་ཁོམ། དེས་ན་གསོལ་བ་འདེབས་པ་ཡིན། བླ་མ་གོང་མ་འདི་ཚུ་གི་བརྒྱུད་པའི་གི་བྱིན་རླབས་འདི་སེམས་ཁ་ལུ་ཞུགས་ད་ཡི་ཟེར། དེ་ལས་བརྟེན་ཏེ་སྦེ་ཏེ་ད་སེམས་ཀྱི་གཏིང་ལས་ར་ཆོས་ལུ་སྒྲོ་འདོགས་ཆོད་དེ་སྦེ་ངེས་ཤེས་སེམས་ཀྱི་གཏིང་ལས་ར་སྐྱེས་ད་ཡི། དེ་གིས་ཏེ་ཐ་སྙད་ཀྱི་ཚིག་གི་དོན་དག་ལུ་ཏེ་ད་གཏིང་དག་འགྱོ་མ་ཁོམ་གསུངསམ་མས། ག་ཅི་སྦེ་ཟེར་བ་ཅིན་དོན་ངོ་མ་གི་ཉམས་རྟོགས་འདི་རྒྱུད་ལུ་སྐྱེས་ད་ནི་དེ་གིས་ཕྱི་རོལ་གྱི་ཐ་སྙད་ཀྱི་ཡོན་ཏན་འདི་ཚུ་གི་དོན་དག་ལུ་གཏིང་དག་འགྱོ་མ་ཁོམ་ཟེར། དེ་འབད་ནི་དེ་གིས་བླ་མ་ལུ་དུས་རྒྱུན་དུ་གསོལ་བ་འདེབས་མི་འདི་དེ་ལས་བརྟེན་ནི་ཨིན་གསུངསམ་མས། ཏེ་རྗེ་བཙུན་རས་ཆུང་གིས་ད་བླ་མ་ཨ་སུ་ལུ་མགུར་མ་ཨ་ནི་སྦེ་ཕུལཝ་ད་ལུ་ཏེ་བླ་མ་གི་ཐུགས་རྗེ་ལུ་ད་ཁོ་གི་མགུར་མ་ནང་ལུ་གསུངས་དོ་བཟུམ་སྦེ་དོན་དག་ལུ་ཡང་ཏེ་ལག་ལེན་ཡོད་དོ་འོང་། ད་ངེ་གི་བླ་མ་ཕྱག་ན་རྡོ་རྗེ་དང་བླམ་ཨ་སུ་ཁོ་ར་ལུ་ཏེ་ཕྱག་རྒྱ་ཆེན་པོ་གི་གདམས་ངག་ཏེ་སྐད་གྲགས་ཆེ་བ་ལེ་ཤ་ཡོད། ཏེ་དེ་འབདཝ་ལས་བརྟེན་ད་ཁྱོད་རས་ཆུང་པ་ཁྱོད་ཏེ་རྣལ་འབྱོར་ངོ་མ་ཅིག་ར་ཨིན་པས། དེ་འབདཝ་ད་ཁྱོད་ར་ད་རིས་ལས་ངེ་གི་སློབ་མ་སྦེ་འབད། ཁྱོད་ར་ང་བླ་མ་སྦེ་བསྟེན་འབད་བ་ཅིན་ཏེ་ང་གིས་ཁྱོད་ལུ་གདམས་ངག་འདི་ཚུ་གནང་གེ་ཟེར་དེ་སྦེ་གསུངས་ཡི་ཟེར་ཨིན་པས། ལགས་སོ་ལགས།